ནུ་མའི་ཉིནམ་ལུ་བཀྲ་ཤིས་བདེ་ལེགས། Happy Teachers' Day. རང་ལུ་གནམ་ལོ་ཤིང་ཕོ་འབྲུག་ལོ་རང་ལོ་གསུམ་པའི་གི་24་འདི་ང་བཅས་ར་ག་ར་ལུ་ག་ཅི་དེ་ཁྱད་དུ་འཕགས་པའི་གི་དུས་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། དེ་བཀའ་དྲིན་གསུམ་ལྡན་གྱི་བདག་ཉིད་རྒྱལ་ཁབ་བདེ་སྐྱིད་ཀྱི་རྩ་བ་དབང་ཕྱུག་གདུང་རྒྱུད་ཀྱི་རྒྱལ་བརྒྱུད་ཡབ་རྗེ་གསུམ་པ་དཔལ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་འཁྲུངས་སྐར་དུས་ཆེན་དང་ལྷག་པར་དུ་འཛམ་གླིང་མུན་པ་སེལ་བའི་ཡེ་ཤེས་ཀྱི་སྒྲོན་མེ་རྗེ་བཙུན་འཇམ་པའི་དབྱངས་མི་ཡི་གཟུགས་སུ་སྤྲུལ་ཏེ་བྱོན་ནས་རང་གི་སློབ་མ་རྣམས་ལུ་མཆོག་དང་ཐུན་མོང་གི་སྒོ་ནས་བཀའ་སློབ་དང་ལམ་སྟོན་བཟང་པོ་སྟོན་གནང་མི་ཆོས་རྩོད་རྩོམ་གསུམ་དང་མཁས་བཙུན་གྲུབ་གསུམ་ལྡན་པའི་སློབ་དཔོན་ཡོངས་ལུ་ཉིནམ་འདི་ཁར་བཀྲ་ཤིས་ལེགས་སྨོན་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། འདི་དང་གཅིག་ཁར་སློབ་དཔོན་རྣམས་སྐུ་ལུ་བར་ཆད་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་སྐུ་གསུང་ཐུགས་ཀྱི་བྱིན་རླབས་འདི་ང་བཅས་བུ་སློབ་རྣམས་ལུ་འཇུག་བཅུག་ཟེར་ཞུ་ནི། ལེགས་པའི་ཡོན་ཏན་མ་ལུས་ཆ་རྫོགས་སམ། ཡང་ན་མཁས་པ་མིན་ཞེས་བརྗོད་ཀྱང་རུང་། སློབ་དཔོན་ཁྱེད་ཉིད་ས་ཐོབ་འཕགས་མཆོག་དང་། མཚུངས་པར་བརྗོད་འདོད་བདག་གི་སྙིང་ལགས་སམ། ང་བཅས་ར་སློབ་དཔོན་གྱི་བཀའ་དྲིན་འདི་ཚེ་རབས་གཉིས་ལྟབ་གསུམ་ལྟབ་རྐྱབ་སྟེ་འབད་རུང་བཀའ་དྲིན་འགྲན་མེད་ཚར་ནི་ཨིན་རུང་ད་རིས་སློབ་དཔོན་གྱི་ཉིནམ་ཅིག་འབདཝ་ལས་སློབ་དཔོན་རྣམས་ལུ་བཀྲ་ཤིས་བདེ་ལེགས་དང་བཅས་པའི་བཀའ་དྲིན་དགའ་ཚོར་བསམ་གྱིས་མི་ཁྱབ་པར་ཡོད་ཟེར་ཞུ་ནི་སྦེ་ཨིན་ལགས། མཁྱེན་མཁྱེན་དྲི་མ་མེད་པའི་སློབ་དཔོན་རྣམས། བསིལ་ཟེར་ཅན་གྱི་འོད་དང་ལྡན་པའི་མཆོག། ད་རེས་བཀའ་དྲིན་དྲན་པའི་ཉིནམ་འདི་ལུ། སློབ་ཕྲུག་རང་གི་བཀའ་དྲིན་དགའ་ཚོར་ཞུ། རིག་པའི་ལྷ་མཆོག་བསྟན་པའི་འཁོར་ལོ་ཡིས། རྣམ་པ་མི་ཡི་ལུས་ལ་རབ་སྤྲུལ་ནས། མ་འཁྲུལ་ལམ་མཆོག་བསྟན་ལ་ཟླ་མེད་པའི། སློབ་དཔོན་ཡོངས་ཀྱི་བཀའ་དྲིན་སྙིང་ལ་འཆར། མ་ཤེས་མུན་པའི་ཐེ་ཚོམ་སེལ་མཛད་ནས། གཞན་ཕན་ཐུགས་རྗེས་ཐར་པའི་ལམ་བསྟན་པ། ལྷག་པའི་ལྷ་མཆོག་མི་ཡི་ཚུལ་བཟུང་བའི། བརྩེ་བའི་བདག་ཉིད་སློབ་དཔོན་ཁྱེད་ལ། འཆད་ན་ཚིག་དོན་མ་ལུས་ཡོངས་སུ་སྤེལ། རྩོད་ན་ལྟ་ངན་ཐམས་ཅད་ཚར་དུ་བཅད། རྩོད་ན་སྒྲ་དབྱངས་ལྷ་མོ་ཁྱོད་ཉིད་པས། བསྟན་པའི་འཁོར་ལོ་སྤྲུལ་པ་ཡོངས་ལ་གུས། རྗེ་བཙུན་འཇམ་དབྱངས་དབྱེར་མེད་པའི། ཉི་ཟླ་སྐར་གསུམ་མཚུངས་པའི་སློབ་དཔོན་གྱིས། སློབ་མའི་མ་རིག་མུན་པ་ཚོགས་སེལ་བ། སློབ་དཔོན་ཡོངས་ལ་བཀའ་དྲིན་དགའ་ཚོར་ཞུ། ཤེས་རབ་ལྷ་མཆོག་མི་ཡི་གཟུགས་སུ་བྱོན། གཞན་ཕན་བློ་ཡིས་ལེགས་པའི་ལམ་སྟོན་ཅིང་། མཁྱེན་པའི་བདག་ཉིད་རྗེ་བཙུན་ཁྱེད་རྣམས་ལ། སློབ་དཔོན་ཉིན་མོ་བཀྲ་ཤིས་བདེ་ལེགས་ཞུ། མཁས་པའི་ཡོན་ཏན་གཏིང་མཐའ་རྒྱ་མཚོའི་བདག། རིས་མེད་ལམ་སྟོན་རྦ་རླབས་ཉེ་བར་གཡོ། གློ་བུར་བློ་རིག་དཔེ་དག་ཞི་མཛད་པའི། དྲིན་ཅན་སློབ་དཔོན་ཡོངས་ལ་གུས་ཕྱག་འཚལ། ངེས་སོ་སོར་འབྱེད་པའི་ཤེས་རབ་མིག། མ་རིག་མུན་པའི་ལམ་ནས་སྟོན་གནང་མི། སློབ་དཔོན་དམ་པ་ང་ཚོའི་སྒྲོན་མེ་སྟེ། སློབ་དཔོན་རྣམས་ཀྱི་མཛད་འཕྲིན་རྒྱས་གྱུར་ཅིག། ཅེས་པའི་ཚིག་དང་བཅས་ད་རེས་རྒྱལ་ཡོངས་སློབ་དཔོན་གྱི་ཉིནམ་འདི་ཁར་འཛམ་གླིང་མཐའ་དབུས་མེད་པར་བཞུགས་ཏེ་ཡོད་མི་དྲིན་ཅན་གྱི་སློབ་དཔོན་རྣམས་དང་ལྷག་པར་དུ་སེམས་ལྡན་རིག་པའི་དཔེ་ཁང་གི་སློབ་དཔོན་ཡོངས་ལ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན། རང་དོན་རྒྱབ་ཏུ་བཞག་ནས་གཞན་དོན་དུ། ཉིན་མཚན་མེད་པར་བརྩོན་འགྲུས་བསྐྱེད་དེ་གིས། ཞུ་མ་ཡི་དོན་དུ་ལམ་བཟང་བསྟན་གནང་མི། འཛམ་གླིང་བརྩེ་སེམས་ལྡན་པའི་སློབ་དཔོན་ཡིན། ཤེས་བྱའི་གཏེར་མཛོད་སློབ་རྣམས་སྙིང་རྗེ་ཆེ་བའི་དགེ་རྒན། ཡོན་ཏན་ཡོངས་རྫོགས་ལྡན་པའི་རྗེ་བཙུན་འཇམ་དབྱངས་མཚུངས་སོ། རྨོངས་པ་སེལ་ཐབས་དོན་ལུ་དེ་གིས་སློབ་སྟོན་གནང་ཡི། དེ་རིང་སློབ་དཔོན་ཉིནམ་ལུ་བཀྲ་ཤིས་བདེ་ལེགས་ཞུ་དོ། སེམས་རིག་སྤེལ་བའི་མཁན་སློབ་ཁྱེད་ཉིད་ཀྱིས། དམ་ཆོས་འཆད་ལ་ཐོགས་པ་མི་མངའ་ཞིང་། སློབ་ཕྲུག་རྣམས་ལ་བདེ་བའི་ལམ་སྟོན་པ། ཀུན་མཁྱེན་སློབ་དཔོན་རྣམས་ལ་བཀའ་དྲིན་ཆེ། བླ་ན་མེད་པའི་རིག་ལྡན་བཅུ་ཡི་གཏེར་མ་ཁྱེད། འཆད་རྩོད་རྩོམ་གསུམ་ལྡན་པའི་མཁས་པ་ཁྱེད་ཁོ་ན། ཀུན་མཁྱེན་ཁྱེད་ནི་དྲི་མེད་མུན་སེལ་སྒྲོན་མེ་ཡིན། དེ་བས་ཀུན་ཏུ་འཛམ་གླིང་དཔལ་དུ་འགྱུར་བར་ཤོག། ཀུན་མཁྱེན་སློབ་དཔོན་རྣམས་ཀྱིས་བློ་མུན་སེལ། འཆད་རྩོད་རྩོམ་པའི་ཡོན་ཏན་སྣ་ཚོགས་གནང་། བརྩེ་བའི་ཐུགས་ཀྱིས་ང་ཚོ་སྐྱོང་གནང་བའི། དྲིན་ཅན་སློབ་དཔོན་རྣམས་ལ་བཀའ་དྲིན་ཆེ། བློ་གཏེར་འཇམ་དབྱངས་མི་ཡི་རྣམ་རོལ་སློབ་རྣམས་ལ། འཆད་རྩོད་རྩོམ་གྱི་ཡོན་ཏན་རྒྱ་མཚོ་ལས་ཀྱང་ལྷག། སློབ་ཕྲུག་ཡོངས་ལ་སློབ་སྟོན་མཛད་ལ་ཟླ་མེད་པའི། དྲིན་ཅན་སློབ་དཔོན་རྣམས་ཀྱི་སྐུ་ཚེ་བརྟན་གྱུར་ཅིག། རྗེ་བཙུན་འཇམ་དཔལ་དབྱངས་དང་དབྱེར་མེད་པའི། མཁྱེན་བརྩེ་ནུས་གསུམ་ལྡན་པའི་སློབ་མཆོག་ལ། མ་རིག་མུན་པ་སེལ་བའི་ཡོན་ཏན་དཔལ། ཡར་ངོའི་ཟླ་ལྟར་དངར་བའི་ཨེ་མ་ཧོ། སྔ་མ་འདམ་ཚང་བཞིན་དུ་དྲི་མ་རང་ལ་ལྡན། ཡིན་ཡང་མཛེས་པའི་པདྨ་བཞིན་གྱི་ཡོན་ཏན་ནང་། དྲི་མ་ནང་ནས་མཛེས་པའི་པདྨ་རྒྱས་པ་ལྟར། རང་ཡང་དེ་བཞིན་བྱེད་པ་སློབ་དཔོན་བཀའ་དྲིན་ནོ། ཤེས་བྱ་ཐམས་ཅད་ཁོང་དུ་མ་ལུས་ཆུད། མ་རིག་མུན་པ་མཐའ་དག་རབ་འཇོམས་མཁན། རིག་པའི་དངོས་གྲུབ་རིས་མེད་རབ་སྩོལ་བའི། དགེ་རྒན་ཡོངས་ལ་བཀའ་དྲིན་སྙིང་ནས་བསམ། མཐའ་མེད་གཞུང་ལུགས་རྒྱ་མཚོ་ཀློང་ཡངས་སུ། རབ་ཏུ་གཡོ་བའི་ཤེས་རབ་གྲུ་ཆེན་གྱིས། མུན་པའི་གླིང་དུ་འཁྱམས་པའི་སློབ་ཕྲུག་ཚོ། འདྲེན་པའི་སློབ་དཔོན་རྣམས་ལ་བཀའ་དྲིན་ཆེ། བརྩེ་བའི་གཞན་དོན་འགྲོ་བའི་མིག་གཅིག་པུ། རྨོངས་པ་སེལ་བའི་ཡིད་ཀྱི་བྱེད་པོ་སྟེ། སློབ་ཕྲུག་རྣམས་ལ་ཅི་ཡང་སྟོན་མཁས་པའི། སློབ་དཔོན་རྣམས་ལ་བཀའ་དྲིན་སྙིང་ནས་དྲན། སློབ་མའི་ཡུལ་དུ་ཆོས་ཀྱི་སྒྲོན་མེ་སྤར། གཞན་ཕན་ཐུགས་རྗེའི་འོད་ཟེར་འཕྲོ་མཛད་ནས། སློབ་མའི་བློ་རིག་སྤེལ་ཐབས་བཞེས་གནང་བའི། མཁས་མཆོག་སློབ་དཔོན་རྣམས་ལ་བཀའ་དྲིན་ཆེ། གཞུང་ལུགས་རབ་འབྱམས་རྒྱ་མཚོ་ཀློང་དུ་གྱུར། གཞན་དོན་བསམ་པའི་པདྨ་དཀར་པོ་འཁྲུངས། རིག་པའི་དངོས་གྲུབ་གེ་སར་རབ་གསལ་བའི། ཤེས་རབ་སྐུ་ཡི་དངོས་གྲུབ་རྣམས་ལ་འདུད། རིག་པའི་གཞི་རྟེན་སློབ་དཔོན་ཁྱོད་ལས་བྱུང་། བློ་གྲོས་མུན་པ་མ་ལུས་ཁྱོད་ཀྱིས་སེལ། མི་ཚེའི་བཀའ་སློབ་ལམ་སྟོན་གནང་བ་ལ། བཀའ་དྲིན་སྙིང་ནས་དྲན་སོ་ངེས་སློབ། མ་རིག་མུན་པ་སེལ་བའི་སློབ་དཔོན་མཆོག། བརྩེ་བའི་སེམས་ཀྱིས་ཕན་པའི་བཀའ་སློབ་དང་། དུས་ནམ་ཀུན་ཏུ་བཞེས་གནང་མི་ལུ། བཀའ་དྲིན་སྙིང་ནས་རྗེད་འོང་ངེས་སློབ་དཔོན། ནོར་བུའི་སེང་གེ་མི་ཡི་གཟུགས་སུ་སྤྲུལ། བྱམས་བརྩེ་འབུམ་གྱིས་ཕྱུག་པའི་བདག་ཉིད་ཅན། གང་གི་བློ་གྲོས་བདག་ལ་རབ་ཏུ་འཕྲོ། བདག་གི་བློ་མུན་སེལ་བ་བཀའ་དྲིན་ཆེ། སངས་རྒྱས་སྟོང་གི་སྤྲུལ་པ་རྡོ་རྗེ་བྱང་ཆུབ་སེམས་དཔའ། ཉིན་མཚན་ཤེས་གནང་སྟེ་མ་རིག་མུན་པ་སེལ་མཁན་མཁས་པའི་སློབ་དཔོན་རྣམས་ལ་ཕུན་སུམ་ཚོགས་པའི་ཉིན་འདིར་དགའ་ཚོར་ཕུལཝ་དང་གཅིག་ཁར་བཀྲ་ཤིས་བདེ་ལེགས་ཟེར་ཞུ་ནི། འཕགས་མཆོག་དབྱིག་གཉེན་དབྱེར་མེད་སློབ་དཔོན་གྱིས། མ་ཤེས་བློ་མུན་ཐམས་ཅད་རབ་ཏུ་སེལ། ཚད་མེད་ཤེས་བྱའི་གནས་ལ་དབང་བསྒྱུར་བའི། ཨ་འོ་སློབ་དཔོན་རྣམས་ཀྱི་གཙུག་གི་རྒྱན། ཤེས་ཡོན་ནོར་བུ་ལོ་བའི་སློབ་ཕྲུག་གི་ཚོགས་ལ། ཡུལ་མི་བརྩེ་བའི་བློ་ལས་ཡོན་ཏན་གྱི་བདུད་རྩི། མཁྱེན་ལྡན་ལེགས་བཤད་རྣམས་ཀྱིས་མ་ལུས་པ་གནང་བ། སྙིང་གི་གཏིང་ནས་བཀའ་དྲིན་དགའ་ཚོར་ཞིག་ཞུ་དོ། ང་བཅས་སློབ་ཕྲུག་ཚུ་གི་བློ་ཡི་རྨོངས་པའི་མུན་པ་སེལ། ཤེས་བྱ་རིག་པའི་ཡོན་ཏན་གནང་། དེ་མ་ཚད་ང་བཅས་ཚུ་ཚེ་རབས་འཁོར་བ་ཐོག་མ་མེད་པ་ཅིག་ལས་མ་རིག་མ་ཤེས་པའི་དབང་གིས་སྦེ་འཁོར་བར་འཁྱམས་ཏེ་ལུས་ས་ལས་ད་རེས་དྲིན་ཆེ་བའི་སློབ་དཔོན་གྱིས་མཐར་ཐུག་གཏན་གྱི་ཚེ་ཕུགས་བདེ་བའི་ལམ་སྟོན་ནི་རང་གི་ཁོག་པ་ལུ་ཟད་མེད་གསེར་གྱི་གཏེར་ཁ་བཙུགས་མི་ཡང་དྲིན་ཆེ་བའི་སློབ་དཔོན་ཨིནམ་ལས་འཛམ་གླིང་འདི་ན་ཡོད་མི་སློབ་དཔོན་ཕོ་མོ་ཡོངས་ལུ་འཛམ་གླིང་འདི་ན་ཡོད་མི་སློབ་དཔོན་ཕོ་མོ་ཡོངས་ལུ་ད་རེས་སློབ་དཔོན་གྱི་ཉིནམ་འདི་ལུ་བུམོ་ང་རའི་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་དང་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། བླང་དོར་ཡོན་ཏན་ཆེ་ལ་ཟླ་མེད་པའི། འཇམ་དབྱངས་དངོས་གཟུགས་ངེད་ཀྱི་སློབ་དཔོན་རྣམས། མཁྱེན་པའི་ཡོན་ཏན་སློབ་ཕྲུག་ཀུན་ལ་གནང་། བདག་གིས་སློབ་དཔོན་རྣམས་ལ་གུས་ཕྱག་འཚལ། རྨོངས་པའི་མི་ལ་ཐར་པའི་ལམ་སོགས་སྟོན། ཉོན་མོངས་ལམ་ལས་རབ་ཏུ་འདྲེན་མཛད་ནས། རིག་པའི་གནས་ཡོད་སྟེར་བའི་སློབ་དཔོན་རྣམས། བཀའ་དྲིན་ཆེ་བའི་ལྷག་པའི་ལྷ་མཆོག་ཡིན། ཤེས་བྱའི་གནས་ལ་བློ་གྲོས་རབ་ཏུ་བཞད། སློབ་ཕྲུག་རྣམས་ལ་མངར་བའི་སྦྲང་རྩི་སྟེར། མ་རིག་རྨོངས་པ་སེལ་བའི་རྒྱན་གཅིག་པུ། སློབ་དཔོན་མཆོག་ལ་བཀའ་དྲིན་དགའ་ཚོར་ཡོད། འཛམ་གླིང་མཛེས་པའི་རྒྱན་ཆ། ཕྱི་ནང་ཤེས་ཡོན་ཡིན་ནོ། ཤེས་ཡོན་བདེ་སྐྱིད་སྟེར་མཛད་སློབ་དཔོན་བཀའ་དྲིན་ཆེ་སོ། ཐུགས་རིག་མཁས་པའི་དྲིན་ཆེན་སློབ་དཔོན་མཆོག། ལྷག་པའི་ལྷ་མཆོག་འཇམ་པའི་དབྱངས་དང་མཚུངས། ཁྱད་ཆོས་འདི་དང་ལྡན་པའི་གང་ཟག་རྣམས། སྐུ་ཚེ་བསྐལ་བརྒྱར་ཡང་དག་བརྟན་པར་ཤོག། ཤེས་རབ་ལྷ་མཆོག་དྲིན་ཅན་སློབ་རྣམས་ཀྱིས། སློབ་ཕྲུག་ཐམས་ཅད་རྨོངས་ལས་འདྲེན་མཛད་ནས། རྒྱ་ཆེན་གཞུང་ལུགས་འབུམ་གྱིས་སྐྱོང་བྱེད་པའི། བློ་གཏེར་དབང་པོ་སློབ་དཔོན་རྣམས་ལ་འཚལ། སློབ་ཕྲུག་མུན་པའི་ཀློང་དུ་ཚུད་པའི་དུས། ཀུན་ལ་ཤེས་བྱའི་སྒྲོན་མེ་རབ་སྤར་བའི། ང་ཚོ་སློབ་ཕྲུག་ཡོངས་ཀྱི་མགོན་གཅིག་པུ། དྲིན་ཆེན་སློབ་དཔོན་ཡོངས་ལ་དགའ་ཚོར་ཕུལ། རིག་པའི་ནོར་ལྷ་མཆོག་གི་སློབ་དཔོན་གྱིས། ཐབས་མཁས་ཐུགས་རྗེས་ལེགས་པའི་ལམ་དུ་ཁྲིད། སློབ་ཕྲུག་ཡོངས་ལ་མཐུན་རྐྱེན་བཟང་པོའི་ལམ། ཀུན་ཏུ་བསྟན་ལ་དཔའ་ཞུམ་མེད་པར་འཚལ། སློབ་ཕྲུག་རྣམས་ཀྱི་བློ་ཡི་མུན་ཁང་ན། ཤེས་བྱའི་སྒྲོན་མེ་གསེར་དུ་བསྐྲུན་པའི་རྒྱན། རྒྱལ་བ་རྣམས་ཀྱི་མཁྱེན་པ་གཅིག་བསྡུས་པའི། སློབ་དཔོན་རྣམས་ལ་བཀའ་དྲིན་དགའ་ཚོར་ཞུ། འཇིག་རྟེན་ཁམས་གསུམ་ཕུལ་དུ་བྱུང་བའི་རྫས། རིན་ཆེན་གསེར་དངུལ་མུ་ཏིག་ཕ་ལམ་ལས། ཤེས་བྱ་ཀུན་ལ་མཁྱེན་པའི་སློབ་དཔོན་ཡིན། ཐོན་མིའི་གཞོན་ནུ་སྣང་བ་བཀའ་དྲིན་ཆེ། རིན་ཆེན་གསེར་ལས་ཕངས་པའི་ཉིད་ལས་པའི། སྐུ་ལུ་དགོས་ཆེད་སྲོག་ལུ་དགའ་བ་དང་། ཐུགས་ལུ་ཁྲོ་བ་སོགས་ཀྱི་སྐྱོན་མེད་པའི། མཚུངས་མེད་སློབ་དཔོན་རྣམས་ལ་དགའ་ཚོར་ཞུ། འདི་ཕྱི་གཉིས་ལ་ཕན་པའི་སྐྱབས་མགོན་འདི། དྲིན་ཆེན་འགྲན་ཟླ་མེད་པའི་སློབ་དཔོན་ནི། བསྐལ་པ་མ་སྟོངས་བར་དུ་སློབ་ཕྲུག་རྣམས། ཚེ་རབས་ཀུན་ཏུ་ཐུགས་རྗེས་བཟུང་བར་མཛོད། དུས་རྣམས་ཀུན་ཏུ་ཕན་པའི་བཤེས་ན། ཕན་པའི་བླང་དོར་དམ་ཆོས་འདི་ལ་བརྩོན། བློ་དམན་མུན་པ་སེལ་ནས་ལམ་སྟོན་པ། བྱམས་བརྩེ་ཆེ་བའི་སློབ་དཔོན་རྣམས་ལ་གུས། Happy Teachers' Day, Happy Teachers' Day.